གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུ་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་སྟོན་པ་ཆོས་ཀྱི་ཆར་འབེབས་ཀྱིས། ཉན་པར་འདོད་པ་ཐམས་ཅད་འདིར་གཤེགས། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པ། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། ཨོ་ལགས་སོ། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་རིས་གནམ་ལོ་གསར་དུ་ཚེས་པའི་ཉིནམ་དང་ཆོ་འཕྲུལ་གྱི་དུས་ཆེན་འདི་ལུ་ཡང་བཀྲ་ཤིས་བདེ་ལེགས་ཡོད་ཟེར་ཞུ་དོ། དེ་ལས་ད་རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་བཤད་པར་བྱ་བ་དེ་ལ་ལེའུ་བཅུ་ཐམ་པ་ཡོད་པའི་གི་གྲས་ལས་ད་རེས་ཀྱི་སྐབས་སུ་བབ་པ་ལེའུ་བརྒྱད་པ་བསམ་གཏན་གྱི་ལེའུ་དེ་མར་བཤད་པའི་གི་སྐབས་ཨིན། ད་བསམ་གཏན་གྱི་ལེའུ་དེ་ནི་མར་བཤད་པར་བྱ་བ་དེ་ལ་ཡང་མཚམས་སྦྱར་བའི་སྒོ་ནས་བསམ་གཏན་བསྒོམ་པར་གདམས་པ་དང་། མི་མཐུན་ཕྱོགས་སྤོང་བ་དང་གཉེན་པོ་བསྒོམ་པ་ཟེར་དོན་ཚན་གསུམ་ཡོད། གཉིས་པ་བཤད་པའི་སྐབས་དེ་ལ་ཡང་མདོར་བསྟན་པ་དང་རྒྱས་པར་བཤད་པ། རྒྱས་པར་བཤད་པའི་སྐབས་དེ་ལ་ཡང་འཇིག་རྟེན་སྤང་བ་དང་རྣམ་རྟོག་དོར་བ། དང་པོ་བཤད་པའི་སྐབས་དེ་ལ་ཡང་ཉེས་དམིགས་ཀྱི་སྒོ་ནས་འདུ་འཛི་སྤང་བ་དང་ཡོན་ཏན་གྱི་སྒོ་ནས་དབེན་པ་བསྟེན་པར་གདམས་པ་ཟེར་ད་རྣམ་པ་གཉིས་ཡོད་ས་ལས། ད་སྐབས་སུ་བབ་པ་གཉིས་པ་ཡོན་ཏན་གྱི་སྒོ་ནས་དབེན་པ་བསྟེན་པར་གདམས་པ། དེ་ལ་ཡང་དབེན་པ་ལ་སྤྲོ་བ་བསྐྱེད་པ་དང་དེ་ལ་མི་སྤྲོ་བའི་རྒྱུ་སྤང་བ་དང་དེ་བསྟེན་པར་གདམས་པ་ཟེར་དོན་ཚན་གསུམ་ཡོད་ས་ལས། ད་ཁ་ཙ་གི་བར་ན་ལུ་དབེན་པ་ལ་སྤྲོ་བ་བསྐྱེད་པ་དང་དེ་ལ་མི་སྤྲོ་བའི་གི་རྒྱུ་སྤང་བ་ཟེར་མི་གི་དོན་ཚན་རྣམ་པ་གཉིས་དེ་ཞུ་ཚར་ཡི་ཟེར་ཞུ་ནི་ཨིན། ད་ད་རེས་ཀྱི་སྐབས་སུ་བབ་པ་དེ་དེ་བསྟེན་པར་གདམས་པ་ཟེར་མི་དེ་མར་བཤད་པའི་གི་སྐབས་ཨིན་ཟེར་ཞུ་ནི། ད་དེ་བསྟེན་པར་གདམས་པ་ཟེར་མི་དེ་ད་དེ་ཟེར་མི་དེ་གནས་དབེན་པ་དེ་ཟེར་སླབ་ཨིན། དེ་གནས་དབེན་པ་དེ་ལུ་ཡང་བསྟེན་དགོ་ཟེར་དེ་མར་བསླབ་བྱ་ཟེར་ན་ཡང་འདྲ་ད་གདམས་ངག་ཟེར་ན་ཡང་འདྲ་མར་གནང་ནི་ཨིན་ཟེར་མས། ད་དེ་བསྟན་པའི་གི་གཞུང་དེ་ནང་ལུ་མར་ད་ཨིན། འཇིག་རྟེན་ཀུན་ནས་གདུང་བཞིན་དུ། ཇི་སྲིད་སྐྱེས་བུ་ཤི་ཡིས་ནི། དེ་ལུས་དུ་ནི་མ་བཏེག་པ། དེ་སྲིད་དུ་ནི་ནགས་སུ་སོང་། གསུངས་མས། ད་ཁྱོད་ག་ཅི་ལོ། ཕྱི་སྣོད་ཀྱི་འཇིག་རྟེན་དེ་དང་ནང་བཅུད་ཀྱི་སེམས་ཅན་དེ་ཚུ་ལུ་ཡང་ཆགས་པ་དང་ཞེན་པ། དེ་བཟུམ་སྦེ་རང་གི་ལུས་ཀྱི་ཤ་ཁྲག་ཕུང་པོ་དེ་ཚུ་ལུ་ཡང་ཆགས་པ་དང་ཞེན་པ་སྤང་ཞིནམ་ལས་ཏེ་ད་ཁྱོད་གནས་དབེན་པ་ལུ་སོང་གསུངས་མས། ད་གནས་དབེན་པ་ལུ་འགྱོ་ནི་གི་དུས་ཚོད་དེ་ནམ་སྨོ་ཟེརཝ་ད་ལུ། འཇིག་རྟེན་ཀུན་ནས་གདུང་བཞིན་དུ། ཇི་སྲིད་སྐྱེས་བུ་ཤི་ཡིས་ནི་ཟེར། ད་ང་བཅས་ར་མར་ཤི་འགྱོ་བའི་སྐབས་སུ། ད་མར་ཤི་བའི་གི་སྐབས་ལུ་ཡང་འཇིག་རྟེན་ཀུན་ནས་ཟེར་བ་ཅིན་ད་རང་གི་གཉེན་ཉེ་འཁོར་ད་ལྟོ་ཚང་ཕ་མ་སྤུན་ཆ་འདི་ཚུ་ག་ར་སེམས་སྐྱོ་མྱ་ངན་གྱི་སྡུག་བསྔལ་གྱིས་སྦེ་ལས་ད་གདུང་བཞིན་དུ་གདུང་ཞིནམ་ལས་ཇི་སྲིད་སྐྱེས་བུ་ཤི་ཡིས་ནི་ཟེར། དེའི་སྐབས་སུ་དེ་མི་ཤི་གི་དེ་ཡང་རང་གི་རོ་ཟེརཝ་མས། ད་རང་གི་གཟུགས་ཀྱི་ཕུང་པོ་དེ་ལུས་དང་རྣམ་ཤེས་ཁ་བྲལ་བའི་གི་གཟུགས་ཀྱི་ཕུང་པོ་དེ་རོ་དེ་སྐྱེས་བུ་ཤི་གི་ཟེར་ག་ལས་མི་ཤི་གི་ཡང་འཐུ་ཞིནམ་ལས་ཏེ་ཕར་དུར་ཁྲོད་ལུ་མ་སྐྱེལ་གྱི་ཧེ་མ་ལུ་ཏེ་དེ་ལུས་དེ་ནི་མ་བཏེག་པ་ཨ་ནི་ལུས་དེ་ཡང་འཐུ་ཞིནམ་ལས་ཏེ་ཕར་དུར་ཁྲོད་ལུ་མ་སྐྱེལ་ཅིག་གི་ཧེ་མ་དེ་སྲིད་དུ་ནི་ནགས་སུ་སོང་། ཨ་ནི་གི་ཧེ་མ་ལུ་ཏེ་ནགས་ཚལ་གྱི་ནང་ན་ལུ་འགྱོ་དགོ་གསུངས་མས། ད་ནགས་ཚལ་ནང་འགྱོ་ནི་གི་དུས་ཚོད་དེ་རང་ཤིཝ་ད་ལུ་ཕ་མ་སྤུན་ཆ་འདི་ཚུ་ག་ར་སྡུག་བསྔལ་གྱི་མྱ་ངན་གྱི་སྡུག་བསྔལ་གྱིས་མནར། དེ་ལས་སྐྱེས་བུ་ཤི་གི་རང་གི་རོ་དེ་ཡར་འཐུ་སྟེ་ཕར་དུར་ཁྲོད་ལུ་སྐྱེལ། ཨ་ནི་བཟུམ་མ་འབདཝ་ཅིག་གི་ཧེ་མ་ཏེ་ནགས་ཚལ་གྱི་ནང་ན་ལུ་སོང་གསུངས་མས་ཁྱོད། ཏེ་ཨ་ནི་ད་ནགས་ཚལ་གྱི་ནང་ན་ལུ་ཟེར་ན་ཡང་འདྲ་གནས་དབེན་པ་ལུ་འགྱོ་ནི་གི་དུས་ཚོད་དེ་ཏེ་ཨ་ནི་ཨིན་གསུངས་མས་ད། ད་ཨ་ནཱ་སྐྱེས་བུ་ཤི་ནི་ཟེར་ག་ལས་ད་ད་རེས་ནངས་པ་བཟུམ་སྦེ་ཏེ་ད་ རོ་དེ་ཚུ་ཏེ་ཕར་ག་རི་ནང་ལུ་བཙུགས་སྦེ་ཏེ་ད་ཁྲམ་ཁྲམ་ས་ཕར་དུར་ཁྲོད་ལུ་འབག་ནི་མེད། དེ་སྒང་ཏེ་དེ་སྒང་མི་བཞི་གིས་ཏེ་ཕུང་པོ་བཞག་ས་གི་ཤིང་གི་ཌྲེན་ཟེར་མི་དེ་ཚུ་དེ་ལས་མི་གདོང་ཁ་ལས་མི་གཉིས་ཀྱིས་འཐུ། རྒྱབ་ཁ་ལས་མི་གཉིས་ཀྱིས་འཐུ་སྦེ་ཏེ་འབག་ནི་ཡོདཔ་སྨོ་ཧེ་མ། ཏེ་དེ་སྒང་ང་བཅས་ཆུང་སུ་ཅིག་སྦེ་སྡོདཔ་ད་ཏེ་གཡུས་ཁ་ལས་ཕར་མི་དེ་ཚུ་ཤི་འབདཝ་ད་ལུ་ཏེ་ཨ་ནེ་སྦེ་བཟོ་ས་མཐོང་ཡི། དེ་བཟུམ་སྦེ་གི་སྨན་ཁང་ནང་ལས་ཕར་ཡང་འབགཔ་ད་ལུ་ཏེ་ཨ་ནེ་སྦེ་བཟོ་ཞིནམ་ལས་འབག་ས་དེ་སྦེ་མཐོང་ཡི། ཏེ་ད་རེས་ནངས་པ་དེ་ཏེ་ད་དེ་སྦེ་མིན་འདུག། ད་ད་རེས་ནངས་པ་གི་ཨ་ལུ་འདི་ཚུ་གིས་ཏེ་ད་འདི་ཚུ་ཏེ་མཐོང་ནི་ལུ་ཡང་གནམ་མེད་ས་མེད་ལཱ་ཁག་འོང་། ག་ཅི་སྨོ་ཟེར་བ་ཅིན་ཏེ་ད་རེས་ནངས་པ་ས་གནས་ཡོད་ཚད་ཐམས་ཅད་ནང་ལུ་ཏེ་གཞུང་བཀའ་དྲིན་ཆེ་བ་ལུ་བརྟེན་ཏེ་ཏེ་ད་ག་རི་ལམ་འདི་ཚུ་ལྷོད། ཏེ་ཤིཝ་ཅིག་ར་ཏེ་ག་རི་ནང་བཙུགས་སྦེ་ཏེ་ཕར་དུར་ཁྲོད་ལུ་བསྐྱལ་བཞགཔ་མས་པ་སྨོ། ཏེ་ཧེ་མ་འབདན་དེ་སྦེ་མེན། ཏེ་ད་ས་གནས་ཐེམ་ཐེ་ཁ་ལས་ཕར་ཏེ་ག་རི་གི་ལམ་འདི་ཚུ་མེད་པའི་གི་སྐབས་ལུ་ཏེ་ད་མི་བཞི་གིས་སྦེ་འཐུ་ཞིནམ་ལས་ཏེ་ཕར་དུར་ཁྲོད་ལུ་འབག་པས། ཏེ་དེ་སྒང་ནཱ་རྒྱ་གར་ནང་འབད་རུང་དེ་སྦེ་ར་ཨིན། ཏེ་རྒྱ་གར་ནང་ལུ་ད་རེས་ནངས་པ་གི་དུས་ལུ་ཡང་དེ་སྦེ་ར་ཡོད། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་མི་བཞི་གིས་རང་གི་རོ་འདི་འཐུ་ཞིནམ་ལས་ཕར་དུར་ཁྲོད་ལུ་མ་བསྐྱལཝ་ཅིག་གི་ཧེ་མ་ལུ་ཏེ་ནགས་ཚལ་གྱི་ནང་ན་ལུ་སོང་སོངམ་མས་ཅིག། ད་ནགས་ཚལ་དབེན་པ་ནང་ལུ་འགྱོ་བ་ཅིན་ད་ཁེ་ཕན་ག་ཅི་ཡོད་ཟེརཝ་ད་ལུ། བཤེས་མེད་འཁོན་པའང་མེད་བྱས་ནས། ལུས་འདི་གཅིག་པུ་དབེན་གནས་ཏེ། སྔར་ནས་ཤི་དང་འདྲར་བརྩིས་ན། ཤི་ནའང་མྱ་ངན་བྱེད་པ་མེད་ཟེརཝ་མས། ད་གནས་དབེན་པ་ལུ་འགྱོ་ཞིནམ་ལས་ཏེ་ད་རང་ཤི་བ་ཅིན་ཏེ་མྱ་ངན་འབད་མི་དང་དེ་མི་ག་ཡང་མེད་ཟེརཝ་མས། ད་མར་གཡུས་གྲོང་གསེབ་ལས་མར་ཏེ་རང་ཤི་ཡར་སོང་པ་ཅིན་དེ་ལས་རང་གི་ཕ་མ་སྤུན་ཆ་ལ་སོགས་པའི་གིས་ཏེ་མྱ་ངན་འབད། དེ་ལས་དེ་ཚུ་གིས་གནོད་པ་འབད། ཏེ་དེ་སྦེ་འབད་ནི། ད་གནས་དབེན་པ་ལུ་ཡར་ཤི་སོང་པ་ཅིན་ཏེ་མྱ་ངན་ལ་སོགས་པ་འབད་མི་ག་ཡང་མེད་ཟེརཝ་མས། ད་འདི་ག་དེ་སྨོ་ཟེརཝ་ད་ལུ། བཤེས་མེད་འཁོན་པའང་མེད་བྱས་ནས་ཟེར་ག་ལས། ད་གནས་དབེན་པ་ལུ་རང་ཉིད་རྐྱངམ་ཅིག་ཡར་ལུ་འགྱོ་སྡོད་པའི་སྐབས་སུ་བཤེས་མེད་ཟེར་བ་ཅིན་རང་གི་མཛའ་བོ་མཛའ་བཤེས་གཉེན་ཉེ་འཁོར་ལ་སོགས་པ་ཆགས་པ་བྱེད་པའི་གི་ཡུལ་ཡང་མེད། འཁོན་པའང་མེད་ཟེར་བ་ཅིན་ཨ་ནི་བཟུམ་གྱི་ཆགས་པའི་གི་ཡུལ་ཕ་མ་སྤུན་ཆ་གཉེན་ཉེ་འཁོར་ལྟ་རྟོག་ས་ལ་སོགས་པ་མེདཔ་མ་ཚད་ཐ་ན་ད་རང་ཙིགཔ་ཟ་བའི་གི་ཡུལ་ཏེ་ད་རང་གི་དགྲ་བོ་ཟེར་ན་ཡང་འདྲ། རང་ལུ་མ་དགའ་མི་འཁོན་འཛིན་འབད་མི། འོ་ཡ་ད། ད་འཁོན་འཛིན་ལ་སོགས་པ་འབད་མི་ཡང་ག་ཡང་མེད་ཟེར། ཨ་ནི་སྦེ་མེདཔ་འབད་ཞིནམ་ལས་ལུས་འདི་གཅིག་པུ་དབེན་གནས་ཏེ། ད་རང་གི་ལུས་རྐྱངམ་ཅིག་གནས་དབེན་པ་ལུ་གནས་ཞིནམ་ལས་སྔར་ནས་ཤི་དང་འདྲར་བརྩིས་ན་ཟེར་ག་ལས། དེ་ལས་ད་ཏེ་རང་འདི་ཁྱིམ་འདི་བཀོ་བཞག། བཀོ་བཞག་སྟེ་གི་སྦེ་རང་ཏེ་ད་གནས་དབེན་པ་ལུ་འགྱོ་སྡོད་པའི་སྐབས་སུ་ཏེ་ཕ་མ་སྤུན་ཆ་འདི་ཚུ་གིས་ཡང་ད་ཁོ་ཤི་ཤིཝ་དང་ཅོག་ར་གཅིག་སྦེ་མནོ་བསམ་བཏང་། ཆད་ནི་ཡང་མེད་པའི་སྒང་ལས་དེ་ལས་ད་ཕ་མ་སྤུན་ཆ་གིས་འབད་རུང་ད་ཡོད་ག་མེད་ག་མ་ཤེས་པའི་སྒང་ལས་ད་ཁོ་ཤི་ཤིཝ་དང་ཅོག་ར་གཅིག་སྦེ་ཏེ་དེ་སྦེ་མནོ་བསམ་བཏང་པས་ཟེརཝ་མས། ད་ཨ་ནི་སྦེ་ཤི་ཤིཝ་དང་ཅོག་ར་གཅིག་སྦེ་མནོ་བསམ་བཏང་པ་ཅིན་ཤི་ན་ཡང་མྱ་ངན་བྱེད་པ་མེད་ཟེར་ག་ལས། ཏེ་ངོ་མ་མར་ཤི་འགྱོ་བའི་སྐབས་ལུ་ཡང་ཏེ་མྱ་ངན་འབད་མི་ག་ཡང་མེད་ཟེརཝ་མས། སྔར་ནས་ཤི་དང་འདྲར་བརྩིས་ན་ཟེར། ད་ཕར་ཁྱིམ་ནང་ལས་བཀོ་བཞག་ཞིནམ་ལས་ཁྱིམ་འདི་ཚུ་བཀོ་བཞག་ཞིནམ་ལས་ནགས་ཚལ་ནང་ལུ་སོང་ཚར་བའི་ཤུལ་ལས་ཕ་མ་སྤུན་ཆ་ལ་སོགས་པ་གིས་ག་ཏེ་ཡོདཔ་ག་མ་ཤེས། ཕ་མ་སྤུན་ཆ་ཡང་ཆད་ནི་མེད་པའི་སྒང་ལས་ད་ཕ་མ་སྤུན་ཆ་གིས་ཁོ་ཡོད་ག་མེད་ག་ཡང་མནོ་བསམ་མ་བཏང་། ཤི་ག་མ་ཤི་ག་ཡང་མནོ་བསམ་མ་བཏང་པའི་སྒང་ལས་ད་ཤི་ཤིཝ་དང་ཅོག་ར་གཅིག། ཆོས་མེདཔ་དང་ཅོག་ར་གཅིག། ད་ཨ་ནི་སྦེ་འོང་པའི་སྒང་ལས་ད་རང་ཉིད་ནམ་ཅིག་གི་ཚེ་ཤི་འགྱོ་བའི་སྐབས་སུ་ཏེ་ངུ་མི་ཡང་མེད་ཟེརཝ་མས། དེ་ལས་ངུ་ཞིནམ་ལས་ཏེ་རང་ལུ་གནོད་པ་བསྐྱལ་མི་ལ་སོགས་པ་ཡང་ག་ཡང་མེད་ཟེརཝ་མས། ཤི་ན་མྱ་ངན་བྱེད་པ་མེད། དྲུང་ན་འཁོད་པ་སུ་དག་ཀྱང་། མྱ་ངན་གནོད་པ་བྱེད་མེད་པས་ཟེར་ག་ལས། དེ་ལས་ད་རང་ནགས་ཚལ་དབེན་པ་གི་ནང་ན་ལུ་སྡོདཔ་ད་ལུ་ཏེ་རང་གི་ཆ་རོགས་དཔེར་ན་ནི་རི་དྭགས་སེམས་ཅན་དང་དེ་བཟུམ་སྦེ་གི་བྱ་རིགས་རྣམ་པ་སྣ་ཚོགས། དེ་བཟུམ་སྦེ་གི་ལྗོན་ཤིང་ལ་སོགས་པ། ཏེ་ཨ་ནི་རང་གི་སྦོ་ལོགས་ཁར་ག་ཡོད་དེ་གི་འབད་སོ་ཅི་རུང་མྱ་ངན་གནོད་པ་བྱེད་པ་མེད་ཟེར་ག་ལས། དེ་ཚུ་གིས་ཏེ་རང་ཤི་སོ་ཟེར་ཕངས་ཞིནམ་ལས་ཏེ་མྱ་ངན་ཡང་འབད་ནི་མེད་ཟེརཝ་མས། གནོད་པ་བྱེད་པ་མེད་ཟེར་ག་ལས། ད་རང་ཤི་འགྱོ་བའི་སྐབས་སུ་ཏེ་རང་གི་རྟིང་ཤུལ་བདའ་སྟེ་གི་སྦེ་ཏེ་ངུ་མི་དང་སྨྲེ་སྔགས་འདོན་མི་ལ་སོགས་པ་ཡོད་པ་ཅིན་ཏེ་རང་ལུ་གནོད་པ་བསྐྱལ་བས་ཟེརཝ་མས། བར་དོ་གི་ལམ་ལུ་ཡང་བར་ཆད་རྐྱབ་པས་ཟེརཝ་མས། ད་གནས་དབེན་པ་ལུ་ཤི་སོང་པ་ཅིན་ཏེ་ཨ་ནི་བཟུམ་འབད་མི་ག་ཡང་མེད་ཟེརཝ་མས། དེ་སྒང་ང་ཆུང་སུ་ཅིག་སྦེ་སྡོདཔ་ད་ཕ་མ་གིས་ད་ཁ་རྒྱུན་སྦེ་དེ་སྦེ་གོ་ཡི། ད་རང་ཤི་འགྱོཝ་ད་ལུ་རང་གི་རྟིང་ཤུལ་བདའ་སྟེ་གི་སྦེ་ངུ་བ་ཅིན་ཏེ་ད་རང་གི་ མིག་ཆུ་འདི་ཚུ་གིས་ཆརཔ་ལུ་འགྱུར། རང་གི་ཁ་གི་རླངས་པ་འདི་ཚུ་གིས་སྤྲིན་པ་ལུ་འགྱུར། ཏེ་ཨ་ནི་སྦེ་འབད་ཞིནམ་ལས་དེ་ལས་རང་ཉིད་བར་དོ་གི་ལམ་ལུ་ཡང་ཏེ་བར་ཆད་རྐྱབ་ཞིནམ་ལས་ཏེ་གནོད་པ་རྐྱབ་ཨིན་ཟེར། ད་ཨ་ནི་བཟུམ་ཅིག་ང་ཆུང་ཀུ་སྒང་སྡོདཔ་ད་ལུ་ཏེ་ཁ་རྒྱུན་ནང་རྒྱུན་སྦེ་དེ་སྦེ་གོ་ཡི། ཏེ་ད་ལྟོ་ཨ་ནཱ་འབདཝ་ད་ལུ་མྱ་ངན་གནོད་པ་བྱེད་པ་མེད་ཟེར་ག་ལས་ཧ་ལམ་དོན་དག་ཅོག་ར་གཅིག་པའི་ཚིག་ཟིན་ལུ་དེ་སྦེ་མིན་འདུག། ཏེ་གང་ལྟར་ཏེ་རང་ཉིད་ཤི་འགྱོ་བའི་སྐབས་སུ་ཏེ་རང་གི་ཤུལ་ལས་ཡང་མྱ་ངན་འབད་མི་ཡང་མེད། གནོད་པ་བྱེད་མེད་པས་ཟེར་ག་ལས་མྱ་ངན་འབད་ཞིནམ་ལས་དེ་ལས་དེ་ཚུ་གིས་ཏེ་རང་ལུ་གནོད་པ་འབད་མི་ཡང་ག་ཡང་མེད་ཟེར་ཏེ་ཨ་ནི་གསུངས་ནུག་པ། ད་ཨ་ནི་གསུངས་མི་དེ་ལྟ་བ་ཅིན་ཏེ་ད་ཅི་ང་གིས་ཁ་རྒྱུན་ནང་རྒྱུན་སྦེ་གོ་མི་གི་དོན་དག་དེ་ཚུ་ད་ཧ་ལམ་ཅིག་ད་ཨ་ནཱ་ལུ་ཅོག་ར་གཅིག་པས་པ། ད་ཨ་ནི་འབདཝ་ད་ལུ་རང་ཤི་འགྱོ་བའི་སྐབས་སུ་ཏེ་ད་རང་གི་རྟིང་ཤུལ་བདའ་སྟེ་གི་སྦེ་མྱ་ངན་ངུ་ཏེ་སེམས་ཕངས་ཨ་ནི་འབད་བ་ཅིན་ཏེ་ཨ་ནི་གཤིན་པོ་འདི་ལུ་ཡང་གནོད་པ་བསྐྱལ་དོ་ཨིན་མས་པ། བར་དོ་ལུ་ཡང་། ད་ཨ་ནི་གསུངས་མས་པ། མྱ་ངན་གནོད་པ་བྱེད་པ། ད་ཨ་ནི་གནས་དབེན་པ་རི་ཁྲོད་ལུ་ཡར་ཤི་སོང་པ་ཅིན་ཏེ་རང་གི་རྟིང་ཤུལ་བདའ་སྟེ་གི་སྦེ་ངུ་མི་ཡང་མེད། སེམས་པ་སྐྱོ་མི་ཡང་མེད་པའི་སྒང་ལས་ཏེ་རང་ལུ་གནོད་པ་འབད་མི་ག་ཡང་མེད་ཟེར་ད་ཨ་ནི་གསུངས་བཞག་ནུག་པ། ཨིན་པ། འོང་ཡ། དེ་ཡིས་སངས་རྒྱས་སྤྱན་འདྲེན་སོགས། སུས་ཀྱང་གཡེང་བ་འབྱུང་བ་མེད་ཟེར་ག་ལས། རྒྱུ་མཚན་ད་ཡར་གནས་དབེན་པ་ལུ་ཤི་བའི་གི་རྒྱུ་མཚན་དེ་ཡིས་ཟེར་མས། དེ་ཡིས་ཟེར་བ་ཅིན་གནས་དབེན་པ་ལུ་ཤི་བ་དེ་ལས་བརྟེན་ཏེ་གི་སྦེ་སངས་རྒྱས་རྗེས་དྲན་སོགས་ཟེར་ག་ལས། སངས་རྒྱས་རྗེས་སུ་དྲན་པ། ཆོས་རྗེས་སུ་དྲན་པ། དགེ་འདུན་རྗེས་སུ་དྲན་པ། གཏོང་བ་རྗེས་སུ་དྲན་པ། ཚུལ་ཁྲིམས་རྗེས་སུ་དྲན་པ། ལྷ་རྗེས་སུ་དྲན་པ་ཟེར་ང་བཅས་རྗེས་དྲན་དྲུག་ཟེར་དེ་སྦེ་བརྩི་ནི་ཡོད་པས། ད་ཨ་ནི་རྗེས་དྲན་དྲུག་འདི་ཚུ་ཡང་ད་རང་གིས་དྲན་ཞིནམ་ལས་སུས་ཀྱང་གཡེང་བར་འགྱུར་བ་མེད་ཟེར་ག་ཨ་ནི་ལུ་ཡང་བར་ཆད་རྐྱབ་སྟེ་དེ་སྦེ་འབད་མི་ག་ཡང་མེད་ཟེར་མས། ད་ཨ་ནི་འབདཝ་ད་ལུ་ད་རང་གི་རང་ཤི་འགྱོཝ་ད་ལུ་རང་གི་རྟིང་ཤུལ་བདའ་སྟེ་གི་སྦེ་ངུ་སྨྲེ་སྔགས་འདོན། ད་ཨ་ནི་སྦེ་འབད་དོ་བཟུམ་ཅིག་འབད་བ་ཅིན་དེ་ཚུ་གིས་ཏེ་རང་ལུ་ཡང་ད་སངས་རྒྱས་རྗེས་དྲན་དྲུག་ལ་སོགས་པ་ཏེ་དྲན་ནི་དང་རང་གི་སེམས་ཕར་དགེ་བའི་གི་དམིགས་པ་ལུ་ཡང་རྩེ་གཅིག་ཏུ་བཞག་ནི་ལུ་ཏེ་གནམ་མེད་ས་མེད་ཀྱི་བར་ཆད་རྐྱབ་དོ་ཨིན་མས་པ། ཨ་ནཱ་ལྟཝ་ད། དེ་ལས་རང་གི་སེམས་དེ་ཡང་རྣམ་པར་གཡེང་སྟེ་གི་སྦེ་འགྱོ་བའི་སྒང་ལས་ཏེ་རང་གི་སེམས་དེ་དགེ་བའི་གི་དམིགས་པ་ལུ་ཡང་རྩེ་གཅིག་ཏུ་བཞག་མ་ཚུགས་པར་ད་ཨ་ནི་སྦེ་འགྱོ་དོ་ཨིན་པས། དེ་འབད་ནི་དེ་གིས་ད་རང་ཉིད་གནས་དབེན་པ་ལུ་ཤི་ཡར་སོ་དོ་བཟུམ་ཅིག་འབད་བ་ཅིན་ཏེ་རང་གི་སེམས་ལུ་ཡང་ཕར་ཤི་འགྱོཝ་ད་ལུ་བར་དོ་གི་སྐབས་ལུ་ཏེ་ད་སངས་རྒྱས་དེ་ཚུ་རྗེས་སུ་དྲན། ཆོས་རྗེས་སུ་དྲན། དགེ་འདུན་རྗེས་སུ་དྲན། ཚུལ་ཁྲིམས་རྗེས་སུ་དྲན། གཏོང་བ་རྗེས་སུ་དྲན། ལྷ་རྗེས་སུ་དྲན་ཞིནམ་ལས་ཏེ་རང་གི་སེམས་དེ་དགེ་བའི་གི་ཐོག་ལུ་ཡང་རྩེ་གཅིག་ཏུ་བཞག་ཚུགས་ཟེར་དེ་སྦེ་གསུངས་ནུག་པ་ན། སུས་ཀྱང་གཡེང་བར་འགྱུར་བ་མེད། ཨ་ནི་འབད་ནི་དེ་གིས་ད་མི་སུ་གིས་ཡང་ག་གིས་ཡང་ཏེ་རང་གི་སེམས་དེ་རྣམ་གཡེང་བག་གཡེང་ལུ་ཡང་ཏེ་ད་བར་ཆད་རྐྱབ་སྟེ་གི་སྦེ་དེ་སྦེ་མི་འབད་ཟེར་དེ་སྦེ་གསུངས་མས། དེ་འབད་ནི་དེ་གིས་ང་བཅས་ཆ་ཁྱབ་ཀྱིས་རང་གི་ཕ་མ་དང་སྤུན་ཆ་དེ་ཚུ་མར་ཤི་འགྱོ་བའི་སྐབས་སུ་ཨ་ནི་གི་རྟིང་ཤུལ་བདའ་སྟེ་གི་སྦེ་དགེ་བ་སྒྲུབ་ནི་མ་གཏོགས་གཅིག་པོ་ལུ་ཡང་ཏེ་གནམ་མེད་ས་མེད་ཀྱི་ངུ་མྱ་ངན་འབད་དེ་དེ་སྦེ་འབད་ནི་ར་མེན་པས་ཟེར་མནོ་བཏངམ་མས། ཏེ་ཨ་ནི་སྦེ་ད་ལྟོ་དཔེ་ཆ་དེ་ཚུ་རེ་དུམ་གྲ་རེ་རང་གིས་མཇལ་ལྟ། དེ་ལས་ཁ་རྒྱུན་ནང་རྒྱུན་རེ་གོ་སྦེ་ལྟཝ་ད་ལུ་ཏེ་ང་ར་ལུ་འདི་དུམ་གྲ་ཅིག་སེམས་ཁ་ལུ་ཡང་ཏེ་ག་ཅི་ལོ་ད་དགའ་བ་ཟེར་ནི་འདྲ་ངལ་རངས་ཟེར་ནི་འདྲ་དུམ་གྲ་ཅིག་སྐྱེཝ་མས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ཧེ་མ་ང་ཆུང་སུ་ཅིག་སྦེ་སྡོདཔ་ད་ཏེ་ང་ར་གི་ཕམ་འདི་ད་རྐྱེན་ཅིག་གིས་སྦེ་ཚེ་ལས་འདས་སོ་ཡི། དེའི་སྐབས་སུ་ཏེ་ང་གིས་ཁ་རྒྱུན་ནང་རྒྱུན་སྦེ་གོ་བ་ལུ་བརྟེན་ཏེ་གི་སྦེ་ཏེ་ང་གིས་མ་ངུ་བར་འབད་ཞིནམ་ལས་ཏེ་དེ་སྦེ་སྡོད་ཡི། ཨ་ནི་བཟུམ་གྱི་ཅིག་ར་ཅིག་འདུག། ད་ཨ་ནི་འབདཝ་ད་ལུ་ཧེ་མ་ང་ར་གི་ཕ་མ་ཤི་བའི་སྐབས་སུ་ད་ཨ་མ་འདི་ཤི་བའི་སྐབས་སུ་ཏེ་མྱ་ངན་མ་འབད་བར་འབད་ཞིནམ་ལས་སེམས་འདི་ད་དགའ་ཏོག་ཏོ་གི་ཐོག་ལས་ར་སྡོད་ཅི་ང་གིས། ད་ཨ་ནི་འབདཝ་ད་ལུ་འདི་ཚུ་འདི་ད་ཨ་ནཱ་ཆོས་དང་མཐུན་པའི་གི་བྱ་བ་ཅིག་ཨིན་པས་པ། དེ་འབདཝ་ད་ང་བཅས་འཇིག་རྟེན་གྱི་བྱ་བ་དང་མི་མཐུན་མས་པ། ད་རུང་འཇིག་རྟེན་གྱི་བྱ་བ་དང་མཐུན། འཇིག་རྟེན་གྱི་བྱ་བ་དང་བསྟུནམ་ད་ལུ་ངུ་དགོ་མ་མནོ་རུང་ངུ་དགོ་པས་པ། ཏེ་མ་ངུ་བ་ཅིན་དེ་ལས་ཁ་བཏང་མས་པ་སྨོ། ད་ཁོ་ཕ་མ་ཤི་རུང་ཤི། སྤུན་ཆ་ཤི་རུང་ཤི། སྣང་དག་ར་མིན་འདུག་སྨ་རེ། དེ་ཚུ་ལུ་འབད་དེ་བརྩེ་བ་མ་པ་ལས་མེད་དོ་ཨིན་པས་ཟེར་ཨ་ནི་བཟུམ་མའི་མནོ་བསམ་བཏང་མི་བཏུབ་པ། ད་དེ་འབདཝ་ད་ལུ་ཏེ་རང་གི་ཕ་མ་སྤུན་ཆ་ལ་སོགས་མར་ཤི་འགྱོཝ་ད་ལུ་རྟིང་ཤུལ་བདའ་སྟེ་གི་སྦེ་མྱ་ངན་མ་འབད་བར་དགེ་བའི་གི་ཆོས་དེ་སྒྲུབ་ཡར་སོང་པ་ཅིན་དགེ་རྩ་དེ་ཚུ་སྒྲུབ་པ་ཅིན་ཏེ་ཆོས་དང་མཐུན་པ་ཅིག་མས་པ། ད་ཨ་ནི་གིས་གཤིན་པོ་ལུ་ཡང་ཕན་ཐོགས་དོ་མས་པ། ད་ད་ཅི་ཞུ་དོ་བཟུམ་སྦེ་ཏེ་ད་རྟིང་ཤུལ་བདའ་སྟེ་གི་སྦེ་ངུ་ལ་སོགས་འབད་བ་ཅིན་ཏེ་ད་རང་ལུ་ཡང་ཕན་པ་མེད་པ་ལ་ཏེ་གཤིན་པོ་ལུ་ཡང་བར་ཆད་རྐྱབ་དོ་མས་པ། དེ་འབད་ནི་དེ་གིས་ཏེ་ང་བཅས་ཀྱི་ཕ་མ་སྤུན་ཆ་དེ་ཚུ་མར་ཚེ་ལས་འདས་འགྱོཝ་ད་ལུ་ཏེ་ཨ་ནི་དཔེ་ཆ་དེ་ཚུ་སེམས་ཁར་དྲན་ཞིནམ་ལས་ཏེ་ད་མྱ་ངན་དེ་ཚུ་མ་འབད་བ་ཅིན་ལེགས་ཤོམ་འདུག་ཟེར་ཞུ་ནི་ཨིན། འོང་ཡ། སུས་ཀྱང་གཡེང་བར་འགྱུར་བ་མེད། དེ་བས་ཤིན་ཏུ་མདངས་དགའ་བའི། ནགས་ཚལ་ཚེགས་ཆུང་བདེ་སྐྱེད་ཅིང་། གཡེང་བ་ཐམས་ཅད་ཞི་བྱེད་པར། བདག་ཉིད་གཅིག་པུ་གནས་པར་བྱ། རྒྱུ་མཚན་དེ་འབད་ནི་དེ་གིས་གསུངསམ་མས། དེ་བས། རྒྱུ་མཚན་དེ་འབདཝ་ལུ་བརྟེན་ཏེ་ཤིན་ཏུ་མདངས་དགའ་བའི་ནགས་ཚལ། ད་གནམ་མེད་ས་མེད་མཛེས་ཤིང་ཡིད་དུ་འོང་བ། ཉམས་དགའ་བའི་གི་ནགས་ཚལ་གནས་དབེན་པའི་གི་ནང་ན་ལུ་གསུངསམ་མས། ཚེགས་ཆུང་བདེ་སྐྱེད་ཅིང་ཟེར་བ་ཅིན། ད་ཕར་ནགས་ཚལ་དབེན་པའི་གི་ནང་ན་ལུ་ཡ། འཚོ་བ་གནས་སྟངས་འདི་མི་ཚེ་འདི་སྐྱེལ་འགྱོ་བའི་སྐབས་སུ་ཚེགས་ཆུང་ཟེར་བ་ཅིན་ཏེ་འཚོ་བའི་གི་གནས་སྟངས་ཀྱི་དཀའ་ངལ་འདི་ཏེ་གནམ་མེད་ས་མེད་ཀྱི་ཆུང་དྲགས་ཨིན་གསུངསམ་མས། ག་དེ་སྦེ་སྨོ། གནས་དབེན་པ་ལུ་འགྱོ་བ་ཅིན་ཁྱོད་ག་ཅི་ཟ་རུང་ཟ་ག་ཅི་གྱོན་རུང་གྱོན། སླབ་མི་ག་ཡང་མེད། ཁྱོད་ཕ་མ་གི་དོན་ལུ་འབད་དགོཔ་མེད། ཁྱོད་ཀྱི་བ་བུ་གཞི་གི་དོན་ལུ་འབད་དགོཔ་མེད། ཁྱོད་སྤུན་ཆ་གི་དོན་ལུ་འབད་དགོཔ་མེད། གཉེན་གྲོགས་ལྟ་རྟོག་ས་གི་དོན་ལུ་འབད་དགོཔ་མེད། རང་ཟ་ནི་ཡོད་པ་ཅིན་ཟ། ཟ་ནི་མེད་པ་ཅིན་དེ་སྦེ་ར་སྡོད། གྱོན་ནི་ཡོད་པ་ཅིན་གྱོན། གྱོན་ནི་མེད་པ་ར་དེ་ས་ཆུ་སྦེ་སྡོད་ནི་འབད་ནི་དེ་གིས་ཏེ་འཚོ་བའི་གི་གནས་སྟངས་ཀྱི་དཀའ་ངལ་དེ་ཚུ་གནམ་མེད་ས་མེད་ཀྱི་ཆུང་དྲགས་ཨིན་གསུངསམ་མས། ད་མར་འཇིག་རྟེན་གྲོང་ཡུལ་ལུ་ཏེ་འཚོ་བའི་གནས་སྟངས་སྐྱེལཝ་ད་ལུ་དཀའ་བ་ག་དེམ་ཅིག་སྤྱདཔ་མས། ལཱ་ཁག་ག་དེམ་ཅིག་འདུག། ཏེ་དེ་ཚུ་ན་བུ་ལུ་ཞུ་དགོཔ་མེད། ང་གིས་ན་བུ་གིས་མཁྱེན་ར་མཁྱེན། ལྷག་པར་དུ་ད་རེས་ནངས་པའི་གི་དུས་ལུ་དཔལ་འབྱོར་འགྲན་རྩོད་ཀྱི་དུས་གསུངསམ་མས། དཔལ་འབྱོར་ཡར་རྒྱས་འགྱོ་བའི་གི་དུས་ཚོད་ལུ་ལྷོདཔ་ད་ལུ་ཏེ་གནམ་མེད་ས་མེད་ཀྱི་ལཱ་ཁག་ཡོདཔ་འདི་ཞུ་ར་མི་དགོ་པས། ང་གིས་རེ་རེ་སྦེ་ན་བུ་གིས་མཁྱེན་ར་མཁྱེན། ཏེ་ཨ་ནི་འབདཝ་ད་ལུ་གནས་དབེན་པ་ལུ་འགྱོ་བ་ཅིན་ཏེ་ད་ལྟོ་ནཱ་གྲོང་ཡུལ་ལུ་ཡང་འཚོ་བའི་གི་གནས་སྟངས་དཀའ་ངལ་ཡོད་དོ་བཟུམ་ཅིག་དེ་སྦེ་མེད་ཟེར་གསུངསམ་མས། ཨ་ནཱ་ཚེགས་ཆུང་ཟེར། བདེ་སྐྱེད་ཅིང་ཟེར། ད་ཨ་ནི་འབད་ནི་དེ་གིས་ཏེ་ད་མངོན་མཐོ་ལྷ་དང་མི་གི་བདེ་བ། ཏེ་རང་གི་ད་ལྟོ་ཏེ་རང་གི་སེམས་ལུ་ཡང་བདེ་བ་དང་དགའ་སྐྱིད་ལ་སོགས་པ་ཐོབ་གསུངསམ་མས། ཨོ་ཡ། དེ་དགའ་བ་འགྱོ་སོང་། བདེ་སྐྱེད་ཅིང་། གཡེང་བ་ཐམས་ཅད་ཞི་བར་བྱེད། གཡེང་བ་ཐམས་ཅད་ཞི་བྱེད་པར་ཟེར་བ་ཅིན་དེ་ལས་རང་གི་སེམས་ལུས་གཡེང་བ་སེམས་གཡེང་བ་ཐམས་ཅད་དེ་མར་ཞི་བར་བྱེད་ཞིནམ་ལས་ཏེ་བདག་ཉིད་གཅིག་པུ་གནས་པར་བྱ་ཟེར་ག་ལས་ཏེ་ཨ་ནི་སེམས་རབ་ཏུ་ཞི་བའི་གི་ཐོག་ལས། ཏེ་རང་ཉིད་གཅིག་པུ་གནས་པར་བྱ་ཟེར་ག་རང་ཕྱི་དོ་གཅིག་རྐྱངམ་གཅིག་སྦེ་ཏེ་གནས་དབེན་པ་ལུ་སོང་ཞིནམ་ལས་སྡོད་ཚུགསཔ་སྦེ་འབད་དགོ་གསུངསམ་མས། ད་ཨ་ནི་སྦེ་འབད་བ་ཅིན་ཏེ་མངོན་མཐོ་ལྷ་དང་མི་གི་བདེ་བ་ཐོབ། མཐར་ཐུག་ངེས་ལེགས་རྫོགས་པའི་སངས་རྒྱས་ཀྱི་ཞི་བ་མྱང་འདས་དེ་ཚུ་ཡང་ཐོབ་ཚུགས་པས། ཨ་ནི་འབད་ནི་དེ་གིས་ཏེ་གནས་དབེན་པ་ལུ་སོང་ཞིནམ་ལས་སྡོད་དགོ་ཟེར་གསུངསམ་མས། ཡ། ད་ཨ་ནེམ་ཅིག་གིས་ད་གནས་དབེན་པ་བསྟེན་པར་གདམས་པ་ཟེར་མི་དེ་ཨིན་པས། ད་གནས་དབེན་པ་རི་ཁྲོད་ལུ་ཡ་ད་ནགས་ཚལ་དེ་ཚུ་ནང་ན་ལུ་སོང་ཞིནམ་ལས་སྡོད་དགོ་ཟེར། སྡོད་པ་ཅིན་ཏེ་ཕན་ཐོགས་ཨ་ནེ་སྦེ་ཡོད་ཟེར། ད་གནས་དབེན་པ་ལུ་མ་སོང་པར་འབད་ཞིནམ་ལས་གྲོང་ཡུལ་ལུ་སྡོད་ཞིནམ་ལས་ཏེ་འཇིག་རྟེན་ཕྱི་སྣོད་ཀྱི་འཇིག་རྟེན་ལུ་ཆགས་པ། ནང་བཅུད་ཀྱི་སེམས་ཅན་ལུ་ཡང་ཆགས་པ་དང་ཞེན་པ་འབད་བ་ཅིན་ཏེ་དཀའ་ངལ་ཨ་ནེ་སྦེ་ཡོད། ཟེར། ད་ཨ་ནེམ་ཅིག་གི་ནང་འཁོད་ནང་ལུ་ཏེ་འཇིག་རྟེན་སྤང་བ་ཟེར་མི་དེ་ཞུ་ཚར་ཡི་ཟེར་ཞུ་ནི་ལགས། ལུས་ད་གཡེང་བར་བྱེད་པའི་གི་ཏེ་རྒྱུ། འཇིག་རྟེན་སྤང་བ་ཟེར་མི་དེ་ཨ་ནེམ་ཅིག་གིས་ཞུ་ཚར་ཡི་ཟེར་ཞུ་ནི། ད་ག་ཅི་སྨོ། ད་སེམས་རྣམ་རྟོག་དོར་བ་ཟེར་མི་དེ་མས། ད་ཨ་ནཱ་ལས་འབདཝ་ད་ལུ། ད་ལྟ་ན་རྒྱས་པར་བཤད་པའི་གི་སྐབས་ལུ་འཇིག་རྟེན་སྤང་བ་དང་རྣམ་རྟོག་དོར་བ་ཟེར་ད་གཉིས་ཡོད་ས་ལས་ད་འཇིག་རྟེན་སྤང་ཚུལ་གྱི་སྐོར་དེ་ཞུ་ཚར་ཡི་ལགས། ད་རྣམ་རྟོག་དོར་བ་ཟེར་ད་རང་གི་སེམས་ཀྱི་རྣམ་རྟོག་དེ་ལུ་སླབ་པའི་རྣམ་རྟོག་ཟེར་བ་ཅིན་ད་ལྟོ་ང་བཅས་སེམས་དེ་ཚུ་ཞི་ཞིང་རབ་ཏུ་དུལ་བའི་གི་ཐོག་ལས་སྡོད་མ་ཚུགས་མི་དེ་ག་ཅི་ལས་བརྟེན་ཏེ་སྨོ་ཟེརཝ་ད་ལུ་གཅིག་དེ་རང་གི་རྣམ་རྟོག་ལས་བརྟེན་ཏེ་གིས་ཨིན་ཟེར་མས་པ། རྣམ་རྟོག་མ་རིག་ཆེན་པོ་དེ་འཁོར་བའི་རྒྱ་མཚོའི་ལྟུང་བྱེད་ཡིན་ཟེར་དེ་སྦེ་གསུངས་ཏེ་གིས་འདུག་པ། རྣམ་རྟོག་མ་རིག་ཆེན་པོ་དེ་འཁོར་བའི་རྒྱ་མཚོའི་ལྟུང་བྱེད་ཡིན་ཟེར། ད་ཨ་ནི་འབད་ནི་དེ་གིས་ང་བཅས་ར་གི་རྣམ་རྟོག་དེ་གིས་སྦེ་ད་ཁམས་གསུམ་འཁོར་བ་ལུ་ལྟུང་དུ་བཅུག་པས། ཁམས་གསུམ་འཁོར་བ་ལུ་སྐྱེ་རུ་བཅུག་པས། དེ་འབད་ནི་དེ་གིས་རྣམ་རྟོག་དེ་སྤང་དགོ་ཟེར་གསུངསམ་མས་པ་ན། ད་ཨ་ནཱ། འདི་ལུ་ཡང་མདོར་བསྟན་པ་དང་རྒྱས་པར་བཤད་པ་གཉིས་ཡོད་ས་ལས་དང་པོ་རྒྱས་པར་བཤད་དང་པོ་མདོར་བསྟན་པ་དེ། བསམ་པ་གཞན་ནི་ཀུན་བཏང་སྟེ། བདག་ལ་སེམས་པ་གཅིག་པུ་ཡིས། སེམས་ནི་མཉམ་པར་གཞག་ཕྱིར་དང་། གདུལ་བར་བྱ་ཕྱིར་བརྩོན་པར་བྱ། ཟེར་གསུངསམ་མས། ད་བསམ་པ་གཞན་ནི་ཀུན་བཏང་སྟེ་ཟེར། ད་དང་པ་ར་འཇིག་རྟེན་གྲོང་ཡུལ་འདི་སྤང་ཞིནམ་ལས་ཏེ་རང་གི་ལུས་འདི་གནས་དབེན་པ་ལུ་སྡོད། ད་གནས་དབེན་པ་ལུ་སྡོདཔ་ད་ལུ་ད་རུང་ རང་གི་སེམས་འདི་གི་རྣམ་རྟོག་འདི་མ་སྤངས་པར་ད་ཁ་ཙ་ག་ཅི་འབད་མ་འོངས་པ་ག་ཅི་འབད་ནི་ན་འཆར་གཞི་བཏིང་སྟེ་གི་སྡོད་དཔ་འདྲཝ་བཟུམ་ཅིག་འབད་བ་ཅིན་ལུས་འདི་གནས་དབེན་པ་ལུ་སྡོད་དེ་གི་འབད་ས་ཅི་རུང་ཕན་ཐོགས་གནམ་མེད་ས་མེད་ར་མེད། དེ་འབད་ནི་དེ་གིས་རང་གི་ལུས་འདི་གནས་དབེན་པ་ལུ་སྡོད་པ་མ་ཚད་པར་རང་གི་སེམས་ཀྱི་རྣམ་རྟོག་འདི་ཚུ་ཡང་སྤང་དགོ་ཟེར། ཨ་ནི་སྦེ་འབད་ཡར་སོ་འདྲཝ་བཟུམ་ཅིག་འབད་བ་ཅིན་ཏེ་ད་གནས་དབེན་པ་ལུ་འགྱོ་ཞིནམ་ལས་སྒྲུབ་པ་ཉམས་ལེན་འབད་བ་ཅིན་གོ་ཆོད་པས། ད་དེ་སྦེ་མེན་པར་འབད་ཞིནམ་ལས་སྒྲུབ་པ་ཉམས་ལེན་འབད་བར་འགྱོ་ཡི་ལོ། མཚམས་ནང་འགྱོ་ཡི་ལོ་ཟེར། ད་འགྱོ་མི་ལེ་ཤ་ཨིན། རི་ཁྲོད་ལུ་འགྱོ་མི་ལེ་ཤ་ཨིན། ད་གནས་རི་ཁྲོད་ལུ་འགྱོཝ་ད་ལུ་ད་རང་གི་གཟུགས་འདི་གནས་དབེན་པ་ལུ་སྡོདཔ་མས། དེ་འབདཝ་ད་རང་གི་སེམས་འདི་མར་གྲོང་ཡུལ་ལུ་འཁྱམས་ཏེ་གི་སྡོད་པ་ཅིན་ཏེ་ད་འགྱོ་འགྱོཝ་དང་མ་འགྱོཝ་ཧ་ལམ་ཅོག་ར་གཅིག། དེ་ཨིན་རུང་ཡང་ཏེ་གནས་དབེན་པ་ལུ་སྡོད་པ་ཅིན་ཕན་ཐོགས་ག་ཅི་ཡོདཔ་ཨིན་ན་ཨ་ནི་འདི་ཚུ་འདི་ཕན་ཐོགས་ཐོན་འོང་། དེ་འབདཝ་ད་ལུ་རང་གི་སེམས་ཀྱི་རྣམ་རྟོག་འདི་མ་སྤངས་པ་ཅིན་ཏེ་དམ་པའི་གི་ཆོས་བཞིན་དུ་སྒྲུབ་ཚུགས་པ་ར་འདི་ལཱ་ཁག་ཅིག་འོང་། དེ་ལས་རང་གི་རྒྱུད་ལུ་ཡང་སྒྲུབ་པ་ཉམས་ལེན་ཟེར་ན་འདྲ་རྟོགས་པ་གོང་འཕེལ་ཟེར་ན་འདྲ་འདི་ཚུ་འདི་ལཱ་ཁག་ཅིག་འོང་ཨིན་པས། དེ་འབདཝ་ལུ་བརྟེན་ཏེ་ལུས་གནས་དབེན་པ་ལུ་ལྷོད་པ་གིས་མ་ཚད་པར་ཏེ་རང་གི་སེམས་ཀྱི་རྣམ་རྟོག་འདི་ཚུ་ཡང་སྤངས་ཏེ་ཡར་སོ་བ་ཅིན་དེ་ལས་ཚེ་དང་སྒྲུབ་པ་མཉམ་ཞིནམ་ལས་ཏེ་རྟོགས་པ་གོང་འཕེལ་ཟེར་ན་འདྲ་མཁྱེན་བརྩེ་ནུས་གསུམ་གྱི་ཡོན་ཏན་འདི་ཚུ་རྫོགས་ཞིནམ་ལས་ཚེ་གཅིག་ལུས་གཅིག་ལུ་སངས་རྒྱས་ནི་གི་གོ་སྐབས་འདི་ཡོད་ཟེར་དེ་སྦེ་ཞུ་ནི་ཨིན། ད་དེ་འབདཝ་ལུ་བརྟེན་ཏེ་རྣམ་རྟོག་འདི་སྤང་དགོ་ཟེར། བསམ་པ་གཞན་ནི་ཀུན་བཏང་སྟེ་ཟེར་ག་ལས། བསམ་པ་གཞན་ཟེརཝ་ད་ལུ་ཉོན་མོངས་ཅན་གྱི་རྣམ་རྟོག་དང་ལུང་མ་བསྟན་གྱི་རྣམ་རྟོག་ཟེར། ད་མདོར་ན་དགེ་བ་མ་ཡིན་པའི་གི་མནོ་བསམ་འདི་དགེ་བ་མ་ཡིན་པའི་གི་བསམ་བློ་དགེ་བ་མ་ཡིན་པའི་གི་རྣམ་རྟོག་ད་ཨ་ནི་འདི་ཚུ་ག་ར་ཀུན་བཏང་སྟེ་ཟེར་ཨ་ནི་འདི་ཚུ་ག་ར་སྤང་ཞིནམ་ལས་ཟེར་བའི་དོན་དག་ཀུན་བཏང་སྟེ་ཀུན་སྤང་ཞིནམ་ལས། ག་ཅི་འབད་དགོ་ཟེར་སྤང་ཞིནམ་ལས་ག་ཅི་འབད་དགོ་ཟེརཝ་ད་ལུ་བདག་ལ་སེམས་པ་གཅིག་པུ་ཡིས། སེམས་ནི་མཉམ་པར་བཞག་ཕྱིར་ཟེར་ག་ལས། ད་ནི་དེ་ལས་རང་གི་ཟེར་བདག་ལ་བདག་ཟེར་བདག་པོ་བདག་ཟེར་རང་གི་དེ་ནི་བྱང་ཆུབ་ཀྱི་སེམས་ཀྱི་ཁོ་ན་གི་ཐོག་ལུ་ཡང་སེམས་རྩེ་གཅིག་ཏུ་གནས་པའི་གི་སེམས་པ་གཅིག་པུ་དེ་ཡིས་ཟེར་བའི་དོན་དག་ཨིན། རང་གི་བྱང་ཆུབ་ཀྱི་སེམས་རིན་པོ་ཆེ་འདི་ལུ་ལ་ཟེར་ཨ་ནཱ་བྱང་ཆུབ་ཀྱི་སེམས་རིན་པོ་ཆེ་ཁོ་ན་ལུ་སེམས་པ་གཅིག་པུ་ཟེར་བ་ཅིན་མནོ་བསམ་ཁོ་ན་བཏང་ཞིནམ་ལས་བྱང་ཆུབ་ཀྱི་སེམས་རིན་པོ་ཆེ་རྐྱངམ་གཅིག་ལུ་མནོ་བསམ་བཏང་སྟེ་གི་སྦེ་གསུངས་མས། སེམས་ནི་མཉམ་པར་བཞག་ཕྱིར་དང་ཟེར་ག་ལས་རང་གི་སེམས་འདི་ཞི་གནས་ཏིང་ངེ་འཛིན་གྱི་ཐོག་ལུ་མཉམ་པར་བཞག་པའི་གི་ཕྱིར་དུ་ཟེར། དེ་བཟུམ་སྦེ་གི་གདུལ་བར་བྱ་ཕྱིར་བརྩོན་པར་བྱ་ཟེར་ག་ལས། དེ་ལས་ད་ལྷག་མཐོང་བདག་མེད་རྟོགས་པའི་ཤེས་རབ་ཀྱིས་རང་གི་སེམས་དེ་ཕར་བཏུལ་བའི་གི་ཆེད་དུ་ལུ་ཡང་དེ་ད་བརྩོན་པར་བྱ་ཟེར་བ་ཅིན་དེ་ད་ཟུང་འཇུག་གི་ལམ་ཟབ་མོ་ལམ་ཟབ་མོ་ཟུང་འཇུག་གི་ལམ་དེ་ལུ་ཡང་སྒོམ་པ་ཉམས་ལེན་འབད་ནི་ལུ་ཡང་བརྩོན་པ་འབད་དགོ་ཟེར་གསུངས་མས། ད་ཨ་ནི་སྦེ་འབད་དེ་ཡར་སོ་དྲག་བཟུམ་ཅིག་འབད་བ་ཅིན་ཏེ་གནས་དབེན་པ་ལུ་སྡོད། ཏེ་རང་གི་རྣམ་རྟོག་འདི་ཚུ་སྤང་། ད་ཨ་ནི་འབད་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་སངས་རྒྱས་ཀྱི་ཡོན་ཏན་མཁྱེན་བརྩེ་ནུས་གསུམ་འདི་ཚུ་ཏེ་རང་གི་རྒྱུད་ལུ་སྐྱེ་ནི་ལུ་གོ་སྐབས་ཡོད་ཕན་ཐོགས་ཡོད་ཟེར་དེ་སྦེ་ཞུ་ནི་ཨིན་ལགས། དེ་འབདཝ་ལུ་བརྟེན་ཏེ་དགེ་བ་མ་ཡིན་པའི་གི་མནོ་བསམ་ཡོད་ཚད་ཐམས་ཅད་ག་ར་སྤང་ཞིནམ་ལས་ཏེ་རང་གི་དུས་རྒྱུན་དུ་ནམ་རྒྱུན་དུ་བྱང་ཆུབ་ཀྱི་སེམས་རིན་པོ་ཆེ་ཁོ་ན་གི་ཐོག་ལུ་མནོ་བསམ་བཏང་སྟེ་གི་སྦེ་ཏེ་སེམས་འདི་ཞི་གནས་ཏིང་ངེ་འཛིན་ལུ་མཉམ་པར་བཞག། དེ་ལས་ལྷག་མཐོང་བདག་མེད་རྟོགས་པའི་ཤེས་རབ་ཀྱིས་རང་གི་སེམས་བཏུལ་བའི་གི་ཆེད་དུ་ལུ་ཡང་ཏེ་ཟུང་འཇུག་གི་ལམ་ཟབ་མོ་འདི་བརྩོན་པ་སྒོམ་པ་ཉམས་ལེན་འབད་དགོ། མདོར་ན་ཏེ་ཞི་ལྷག་ཟུང་འབྲེལ་གྱི་ཐོག་ལས་ཏེ་ད་ཉམས་ལེན་འབད་དགོ་ཟེར་བའི་གི་དོན་དག་འདི་ཨ་ནི་ཨིན་ལགས། ད་ཨ་ནེམ་ཅིག་གིས་རྣམ་རྟོག་དོར་བ་མདོར་བསྟན་པ་ཟེར་མི་འདི་ཨ་ནེམ་ཅིག་གིས་ཞུ་ཚརཝ་ཨིན་ཟེར་ཞུ་ནི་ཡ། ད་གཉིས་པ་རྒྱས་པར་བཤད་པ་འདི་ཨིན་པས། ད་རྒྱས་པར་བཤད་པ་འདི་འོ་ཡ་ད་རྒྱས་པར་བཤད་པ་འདི་ནངས་པ་ཞུ་ད་གེ། ད་ད་རིས་ཀྱི་དུས་ཚོད་འདི་ཧ་ལམ་ཅིག་རྫོགས་སོ་ནུག། ད་གཞན་དེ་བཞིན་འབད་བ་ཅིན་སྐར་མ་30་30་སྦེ་བཏང་སྦེ་དེ་འབདཝ་ད་ལུ་ད་འཕྲུལ་ཆས་ལ་གིས་གནམ་མེད་ས་མེད་མི་བཏུབ་པས། ད་ཨ་ནི་འབདཝ་ད་ལུ་ད་སྐར་མ་25་རིང་ལུ་ཡ་ད་དེ་སྦེ་བཏང་ཞིནམ་ལས་མཚམས་བཞག་དགོ་པས་ཡ། ད་རྒྱས་པར་བཤད་པ་འདི་ནངས་པ་ཞུ་ད་གེ། ད་ད་རིས་ཨ་ནེམ་ཅིག་སྦེ་མཇུག་བསྡུ་བཞག་གེ། འོ་ཡ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་